པདྨ་འབྱུང་གནས་ང་ང་ར་གི་སེམས་འདི་ར་སངས་རྒྱས་ཀྱི་ཨིནམ་སྦེ་ཏེ་འདི་གི་དོན་དག་འདི་ང་རྟོགས་ཚར་ཡི། ད་པདྨ་འབྱུང་གནས་ང་རྒྱ་གར་གྱི་ཡུལ་ལུ་འགྱོ་ནི་ཨིན། ཁྱེད་བོད་ཀྱི་བུ་སློབ་ཆ་ཁྱབ་ག་དེ་དྲག་དྲག་ཏེ་དགའ་ཏོག་ཏོ་སྦེ་ཁྱེད་ར་ཆ་ཁྱབ་ག་དེ་སྦེ་སྟབས་བདེ་བདེ་བཞུགས་གནང་། པདྨ་འབྱུང་གནས་ང་རྒྱ་གར་སྲིན་པོའི་ཡུལ་ལུ་འགྱོ་ནི་ཨིན། ད་ལོག་སྟེ་མ་པདྨ་འབྱུང་གནས་ང་དང་ལོག་འཛོམས་ཚུགས་པའི་གི་ཏེ་སྨོན་ལམ་བཏབ་སྨ་རེ་ཟེར་གསུངས་ཏེ་བཤོལ་མ་ཐེབས་པར་དོ་རུང་གུ་རུ་རིན་པོ་ཆེ་ས་གོ་འདི་ནང་ལས་བཞེངས་ཏེ་གི་སྦེ་བྱོན་ནུག། འདི་གི་སྐབས་སུ་བོད་ཀྱི་རྗེ་འབངས་ཆ་ཁྱབ་ཀྱིས་གུ་རུ་རིན་པོ་ཆེ་གི་ཕྱག་ཞུ་སྟེ་ངུ་ཡི་ངུ་ཡི་སྦེ་ར་སོང་ནུག། དེ་ལས་ལ་སྟོད་མངའ་རིས་ཟེར་མི་གི་གཡུས་སྒོ་ཡུལ་18ཟེར་མི་གི་ས་གོ་འདི་ནང་ལུ་ཏེ་ཕེབས་ད་ཏེ་ག་ར་བོད་ཀྱི་རྗེ་འབངས་འདི་ཚུ་ག་ར་སེམས་ཁོ་ཐག་ཆད་དེ་རླུང་སྟོད་དུ་བལྟ་སྟེ་སྒང་བུང་སྒམ་ཏེ་གདོང་འདི་ཚུ་ག་ར་མིག་ཆུ་གིས་ལྟེམ་ལྟེམ་སྦེ་གང་། ཁ་ནང་ལས་ངུ་ངུ་བ་གི་ཏེ་ད་སྐད་གནམ་མེད་ས་མེད་རྐྱབ། དེ་ལས་གུ་རུ་རིན་པོ་ཆེ་ལུ་ཕྱག་ལེ་ཤ་ཅིག་ར་འཚལ་ཏེ་གི་སྦེ་གུ་རུ་རིན་པོ་ཆེ་གི་ཞབས་སྤྱི་བོ་ལས་བླངས། སྤྱི་བོ་ལུ་བླངས། གུ་རུ་རིན་པོ་ཆེ་གི་ན་བཟའ་ལུ་བཟུང་སྟེ་གི་སྦེ་དེ་སྦེ་ཞུ་ནུག། གུ་རུ་རིན་པོ་ཆེ་ལགས། ཁྱོད་རྒྱ་གར་གྱི་ཡུལ་ལུ་བྱོན་ཏེ་ད་དམ་པའི་ཆོས་ཀྱི་ད་ཐེ་ཚོམ་དོགས་པ་ཡོད་མི་ཆ་ཁྱབ་ཏེ་བཅད་དགོཔ་ཅིག་ག་ནི་ཡང་མིན་འདུག། ཏེ་ག་ར་ཁྱོད་ར་གིས་མཁྱེན་པས། དེ་མ་ཚད་ཏེ་ད་སངས་རྒྱས་ཀྱི་དོན་དག་འདི་ཡང་གུ་རུ་རིན་པོ་ཆེ་ཁྱོད་ར་གིས་ར་རྟོགས་ཚར་ནུག། ད་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱི་སྐུ་རིང་ལུ་བོད་ཀྱི་རྒྱལ་ཁམས་འདི་ནང་ལུ་གུ་རུ་རིན་པོ་ཆེ་མཆོག་བྱོན་ཏེ་གི་སྦེ་ང་བཅས་བོད་ཀྱི་རྒྱལ་ཁམས་འདི་ནང་ལུ་གནམ་མེད་ས་མེད་བཀའ་དྲིན་ཆེ་ཤོས་ཅིག་སྦེ་མཛད་དེ་བཞུགས་བཞུགསཔ་ཨིན། ད་དོ་རུང་ང་བཅས་ཆ་ཁྱབ་བློས་བཏང་མ་ད་པ་ཞིནམ་ལས་ཐུགས་རྗེ་གིས་བཟུང་སྟེ་གི་སྦེ་ག་དེ་སྦེ་ར་ཨིན་རུང་བཞུགས་གནང་ཟེར་དེ་སྦེ་ཞུཝ་ད་གུ་རུ་རིན་པོ་ཆེ་གིས་དེ་སྦེ་གསུངས་ནུག། པདྨ་འབྱུང་གནས་ང་གིས་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱི་སྐུ་རིང་ལུ་བོད་ཀྱི་རྒྱལ་ཁམས་འདི་ནང་ལུ་བསྟན་པ་དར་ཞིང་རྒྱས་པའི་ཏེ་མཛད་དེ་གི་སྦེ་ཡོད། དེ་ལུ་ཁྱེད་བོད་ཀྱི་རྗེ་འབངས་ཆ་ཁྱབ་ཀྱིས་རྒྱལཔོ་ཁྲི་སྲོང་ལྡེའུ་བཙན་དང་པདྨ་འབྱུང་གནས་ང་བཅས་ཡོན་མཆོད་གཉིས་ཀྱིས་ཏེ་བཀའ་སྲོལ་ག་དེ་སྦེ་བཙུགས་བཞག་ནུག། ཨ་ནི་ག་ཨིནམ་འདི་ར་བདག་འཛིན་ཉམས་མ་བཅུག་པར་ཞིནམ་ལས་བདག་འཛིན་ལེགས་ཤོམ་སྦེ་འཐབ། པདྨ་འབྱུང་གནས་ང་རྒྱ་གར་གྱི་ཡུལ་ལུ་འགྱོ་སྟེ་གི་སྦེ་དམ་པའི་ཆོས་ཕྱི་དང་ནང་གི་ཏེ་སྒྲོ་འདོགས་ཟེར་བ་ཅིན་ཐེ་ཚོམ་འདི་ཚུ་མེདཔ་བཟོ་དགོཔ་ཅིག་ག་ནི་ཡང་མེད། སྲིན་པོའི་ཡུལ་ལང་ཀ་པུ་རི་ཟེར་མི་ནང་ལུ་ཏེ་སྲིན་པོ་ཆ་ཁྱབ་བཏུལ་བར་འགྱོ་ནི་ཨིན། སྲིན་པོ་ཆ་ཁྱབ་མ་བཏུལ་བ་ཅིན་ཏེ་འཛམ་བུ་གླིང་ནང་ཡོད་པའི་ཏེ་མི་འདི་ཚུ་ག་ར་སྲིན་པོ་འདི་ཚུ་གིས་བཟའ་སྟེ་གི་སྦེ་འཛམ་གླིང་སྟོངམ་ཡར་འོང་། པདྨ་འབྱུང་གནས་ང་གིས་བཏུལ་བ་ཅིན་བཏུལ་ཚུགས། དེ་འབདཝ་ལས་ང་འགྱོ་ནི་ཨིན། པདྨ་འབྱུང་གནས་ང་སྡོད་གནང་ཟེར་ཁྱེད་བོད་ཀྱི་རྗེ་འབངས་ཆ་ཁྱབ་ཀྱིས་ག་དེམ་ཅིག་ར་ཞུ་ས་ཅི་རུང་པདྨ་འབྱུང་གནས་ང་སྡོད་མི་ཚུགས། པདྨ་འབྱུང་གནས་ང་སྲིན་པོ་ཆ་ཁྱབ་བཏུལ་བར་འགྱོ་ནི་ཨིན་ཟེར་གསུངས་ཏེ་གི་སྦེ་མགུར་དེ་སྦེ་བཞེངས་གནང་ནུག། རྗེ་བྱིན་གྱིས་བརླབས་པའི་བླ་མ་དང་། དངོས་གྲུབ་སྟེར་བའི་ཡི་དམ་ལྷ། བར་ཆད་སེལ་བའི་མཁའ་འགྲོ་མ། གསོལ་བ་འདེབས་སོ་བྱིན་གྱིས་རློབས། དེ་ལས་མཆོད་དམ་བསྟོད་པས་བསྟོད། འདུལ་ལ་གདུལ་བྱ་གསན་པར་ཞུ། བདག་ཨོ་རྒྱན་པདྨ་འབྱུང་གནས་འདི། མཚོ་སྐྱེས་པདྨའི་ནང་ནས་འཁྲུངས། མངལ་གྱི་དྲི་མས་མ་གོས་པའི། སྐྱེ་གནས་ཁྱད་པར་འཕགས་པ་ལ། དང་པོ་ཨོ་རྒྱན་ཞིང་ཁམས་སུ། ཨིནྡྲ་བྷུ་ཏིའི་བུ་སྐལ་བྱས། རྒྱལ་སྲིད་དམ་པའི་ཆོས་ལ་བསྒྱུར། བར་དུ་རྒྱ་གར་ཡུལ་ཕྱོགས་སུ། མཁས་གྲུབ་སྐྱེས་མཆོག་ཀུན་ལ་གཏུགས། ཐོས་བསམ་སྒོམ་ལ་ནན་ཏན་བྱས། རླུང་སེམས་གཉིས་ལ་རང་དབང་ཐོབ། ཐ་མར་བོད་ཀྱི་ཡུལ་དུ་འོང་། འཇིག་རྟེན་དྲེགས་པ་ཐམས་ཅད་བཏུལ། མངའ་བདག་དགོངས་པ་རྫོགས་པར་བྱས། གདུལ་བྱ་སྨིན་གྲོལ་ལམ་ལ་བཀོད། དུས་དེང་སང་སྙིགས་མ་ལྔ་བདོ་བ། རྩོད་ལྡན་དུས་ཀྱི་སྙིགས་མ་ལ། སྤྱིར་ཁམས་གསུམ་སེམས་ཅན་ཐམས་ཅད་ཀུན། མ་ནོར་ལམ་ལ་ཞུགས་པ་དཀོན། ལོག་རྟོག་བདུད་ཀྱི་དབང་དུ་གྱུར། ཁྱད་པར་སྐྱེ་འགྲོའི་སྲོག་འཕྲོག་ཅིང་། རྣམ་སྨིན་ངན་སོང་ཁྲིད་བྱེད་པ། ལྷོ་ནུབ་རྔ་ཡབ་གླིང་ཕྲན་ན། ཞེ་སྡང་སྲིན་པོའི་ཁ་ལོ་བསྒྱུར། བདུད་འདུལ་གྲུབ་ཐོབ་སྐྱེས་བུ་མེད། ང་ལུས་རྡོ་རྗེ་སྐུར་གྱུར་ཅིང་། ཡོ་ག་ཚེ་ཡི་རིག་འཛིན་ཐོབ། ངག་ནི་སྔགས་ཀྱི་གྲུབ་པ་ཐོབ། མཐུ་དང་ནུས་པ་ཕུན་སུམ་ཚོགས། ཡིད་ནི་རྒྱལ་ཀུན་དགོངས་པ་རྟོགས། དོན་གཉིས་མེད་ཡེ་ཤེས་མངོན་དུ་གྱུར། བདག་དང་འགྲོ་དྲུག་སེམས་ཅན་ལ། མི་འཇིགས་སྦྱིན་པས་བསྐྱང་བའི་ཕྱིར། ལྷོ་ནུབ་སྲིན་པོ་འདུལ་དུ་འགྲོ། སྙིང་རྗེ་བྱང་ཆུབ་སེམས་ཀྱིས་ནི། ལོག་རྟོག་ཤ་ཟ་སྲིན་པོ་རྣམས། ཐབས་ཀྱིས་བཏུལ་ནས་ཆོས་ལ་བཀོད། ཐམས་ཅད་སངས་རྒྱས་ཞིང་ཁམས་སུ། བདེ་ལེགས་ཉིད་ལ་བཀོད་ཕྱིར་འགྲོ། ཁྱེད་བོད་ཀྱི་རྗེ་འབངས་བུ་སློབ་རྣམས། ཡུན་དུ་སྐུ་ཁམས་ཅི་བདེར་བཞུགས། ང་སྐྱེ་འཆི་མེད་པའི་སྐུ་ཐོབ་པས། བདེ་གྲོངས་འཕོ་འགྱུར་ང་ལ་མེད། འབྱུང་བཞིའི་ལུས་ལ་དབང་ཐོབ་པས། མི་བདེ་རྐྱེན་གྱི་སྡུག་བསྔལ་མེད། བྱམས་དང་སྙིང་རྗེ་མངོན་དུ་གྱུར། འགྲོ་དོན་བྱེད་ལ་སྐྱོ་དུབ་མེད། རྩ་རླུང་སེམས་ལ་དབང་ཐོབ་ནས། ཕྲིན་ལས་བཞི་ལ་ཐོགས་པ་མེད། འདིར་བཞུགས་རྗེ་འབངས་བུ་སློབ་རྣམས། དད་གུས་མོས་པས་གསོལ་བ་ཐོབ། ངས་ཀྱང་ཐུགས་རྗེའི་ལྕགས་ཀྱུས་བཟུང་། མོས་གུས་ལྟེམ་རྐྱང་མ་ཤོར་དང་། ང་དང་ཡང་ཡང་མཇལ་ཏེ་མཆི། འདི་གི་དོན་དག་འདི། བྱིན་གྱིས་བརླབས་གནང་མི་བླ་མ་དང་། དངོས་གྲུབ་གནང་མི་ཡི་དམ་གྱི་ལྷ། བར་ཆད་སེལ་མི་ཏེ་མཁའ་འགྲོ་མ་ཆ་ཁྱབ་ལུ་པདྨ་འབྱུང་གནས་ང་གིས་གསོལ་བ་བཏབ་ནི་ཨིན། པདྨ་འབྱུང་གནས་ང་དང་ངེ་གི་གདུལ་བྱ་ཆ་ཁྱབ་ལུ་བྱིན་གྱིས་བརླབས་གནང་། དེ་ལས་རྩ་བ་གསུམ་བླ་མ་ཡི་དམ་མཁའ་འགྲོ་འདི་ཚུ་ལུ་མཆོད་པ་ཕུལ་རུང་བསྟོད་པ་ཕུལ་རུང་ཏེ་ག་དེ་དྲག་དྲག་ང་བཅས་ར་ཁ་ཐུག་ལས་ཅི་ལྕོགས་གང་ལྕོགས་ཐོག་ལས་འབད་ད་པ་ཅིན་ང་བཅས་ར་ཆ་ཁྱབ་ལུ་བསོད་ནམས་བསམ་གྱིས་མི་ཁྱབ་པ་བསགས་ཚུགས། ད་འདི་གི་རྟིང་ཤུལ་བདའ་སྟེ་ར་གདུལ་བྱ་ཁྱེད་བོད་ཀྱི་རྗེ་འབངས་ཆ་ཁྱབ་པདྨ་འབྱུང་གནས་ང་ལུ་སྙན་གསན་གནང་ཟེར་དེ་སྦེ་ཞུ་ནི་ཨིན། ང་ཨོ་རྒྱན་པདྨ་འབྱུང་གནས་འདི་མཚོ་གི་སྦུག་ན་ལས་མེ་ཏོག་པདྨའི་གི་ནང་ན་ལས་འཁྲུངསམ་ལས་མངལ་གྱི་དྲིམ་གྱིས་མ་པ་ལས་ར་སྤུབ་སྤུབ་མེད། དེ་འབདཝ་ལས་པདྨ་འབྱུང་གནས་ང་སྐྱེ་གནས་འདི་ཚུ་གི་ནང་ན་ལས་ཁྱད་པར་དུ་འཕགས་མི་ཅིག་ཨིན། པདྨ་འབྱུང་གནས་ང་དང་པོ་ཨོ་རྒྱན་གྱི་ཡུལ་ལུ་རྒྱལཔོ་ཨིནྡྲ་བྷུ་ཏི་གི་ཏེ་རྒྱལཔོ་ཨིནྡྲ་བྷུ་ཏི་བུ་མེད་མི་ལུ་ཏེ་བུ་གི་སྐྱེ་བོ་སྦེ་འབད་ཞིན་ན་རྒྱལ་པོའི་གི་སྲིད་ཆ་ཁྱབ་འདི་དམ་པའི་ཆོས་ལུ་བསྒྱུར་གནང་ཡི། བར་ན་ལུ་ཏེ་རྒྱ་གར་གྱི་ཡུལ་ལུ་འོང་ཞིན་ན་མཁས་པ་དང་གྲུབ་པ་སྐྱེས་བུ་དམ་པ་ལེ་ཤ་ཅིག་ར་བསྟེན་ཏེ་གི་སྦེ་ཐོས་པ་བསམ་པ་སྒོམ་པའི་གི་ཆོས་ཆ་ཁྱབ་ལུ་ལེགས་ཤོམ་སྦེ་ཉམས་ལེན་འབདཝ་ལས་བརྟེན་ཏེ་གི་སྦེ་པདྨ་འབྱུང་གནས་ང་རླུང་དང་སེམས་གཉིས་ཆ་ར་ལུ་དབང་ཐོབ་སྟེ་གི་སྦེ་ཡོད། ད་ང་བཅས་ར་ཆ་ཁྱབ་འབད་བ་ཅིན་ཏེ་ང་བཅས་ར་གི་རླུང་དང་སེམས་ལུ་ཡང་ཏེ་རང་དབང་ཅིག་མིན་འདུག་མེན་ན་ལགས། ང་བཅས་ར་ལུ་ཏེ་ད་ང་བཅས་ར་རླུང་འདི་བུང་འདི་ཨིན་པས་ལགས། བུང་བཏང་ནི་འདི་ལགས། ཏེ་བུང་འདི་ཡང་ཏེ་ད་ལྟོ་སྡོད་པའི་སྒང་ཨིན་པས། ཏེ་དུས་ཚོད་འདི་རིངམ་གི་སྒང་ལས་རིམ་པ་བཞིན་དུ་འགྱོ་བའི་སྒང་ལས་ད་ཤི་ནི་རིངམ་གི་སྒང་ལས་ཏེ་བུང་འདི་ཆདཔ་མས། ད་ཨ་ནི་འབདཝ་ད་ལུ་ང་བཅས་ར་གི་རླུང་འདི་ལུ་ང་བཅས་རང་དབང་མིན་འདུག། དོ་རུང་རོགས་ཌོག་ཊར་འདི་ཚུ་གིས་ཨོག་སི་ཇེན་ཁ་ནང་བཙུགས་སྦེ་ཧུ་དང་ཧུ་ཟེར་དོ་རུང་རླུང་བླུགསཔ་མས། ད་ཨ་ནི་ཨ་ཙི་སྡོད་ཚུགས་པས། དོ་རུང་དེ་སྦེ་འབད་ས་ཅིག་རུང་ཏེ་རང་དབང་མིན་འདུག། ང་བཅས་ར་གི་དབུགས་རླུང་འདི་ལུ་ཡང་ཏེ་ང་བཅས་ར་གི་སེམས་འདི་ཡང་ལས་ཀྱི་དབང་ལུ་ཐལ་ཏེ་གི་སྦེ་བར་དོ་ནང་ལུ་ཕར་འཁྱམས། ཏེ་རིགས་དྲུག་གི་གནས་ག་ཏེ་སྐྱེ་ནི་ཨིན་ན། ང་བཅས་ར་ཆ་ཁྱབ་ལུ་ཡང་རང་གི་སེམས་འདི་རང་དབང་མིན་འདུག། ཏེ་གུ་རུ་རིན་པོ་ཆེ་འབད་བ་ཅིན་རླུང་དང་སེམས་གཉིས་ཆ་ལུ་ཏེ་རང་དབང་ཐོབ་ཅི་ཟེར། ཐ་མ་ར་འབདཝ་ད་ཏེ་པདྨ་འབྱུང་གནས་ང་གིས་བོད་ཀྱི་རྒྱལ་ཁམས་འདི་ནང་ལུ་འོང་ཞིན་ན་བདུད་ལེ་ཤ་ཅིག་ར་པདྨ་འབྱུང་གནས་ང་གིས་བཏུལ་ཡི། དེ་གིས་མ་ཚད་རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཐུགས་ཀྱི་དགོངས་པ་འདི་ཡང་ང་གིས་རྫོགས་སྦེ་ར་གྲུབ་ད་ཡི། བོད་ཀྱི་རྒྱལ་ཁམས་འདི་ནང་ལུ་ཡོད་པའི་གདུལ་བྱ་ཆ་ཁྱབ་འདི་ཡང་ང་གིས་སྨིན་གྲོལ་གྱི་ལམ་ལུ་བཀོད་ད་ཡི། ད་ད་རིས་ནངས་པ་ཏེ་དུས་སྙིགས་མ་ལྔ་བདོ་ཟེར། སྙིགས་མ་ལྔ་ཟེར་བ་ཅིན་དུས་ཀྱི་སྙིགས་མ། ཚེ་ཡི་སྙིགས་མ། ཉོན་མོངས་པའི་སྙིགས་མ། སེམས་ཅན་གྱི་སྙིགས་མ། ལྟ་བའི་སྙིགས་མ་ཟེར། ཨ་ནི་འདི་ལུ་སྙིགས་མ་ལྔ་ཟེར་སླབ་ཨིན་པས། ད་ད་རིས་ནངས་པ་དུས་ངན་པ་སྙིགས་མ་ལྔ་བདོ་བའི་གི་དུས་ཚོད་འདི་ནང་ལུ་སྤྱིར་ཁམས་གསུམ་གྱི་སེམས་ཅན་འདི་ཚུ་ག་ར་དམ་པའི་ཆོས་ལུ་ཞུགས་མི་འདི་དམ་པའི་ཆོས་སྒྲུབ་མི་འདི་དཀོན་ར་དཀོན། དམ་པའི་ཆོས་སྒྲུབ་མི་ཆ་ཁྱབ་ཀྱི་གྲལ་ཁ་ལས་ཡང་ཆོས་འདི་མ་འཛོལ་བར་སྦེ་སྒྲུབ་མི་འདི་ཡང་དཀོན་ར་དཀོན། ཆོས་དང་མཐུན་ཏོག་ཏོ་སྦེ་སྒྲུབ་མི་འདི་གནམ་མེད་ས་མེད་དཀོན་ར་དཀོན། ག་ར་ལམ་ལོག་པ་སྦེ་སོང་། རྣམ་རྟོག་འདྲ་མི་འདྲ་མནོ་བསམ་འདྲ་མི་འདྲ་སྐྱེས་ཏེ་གི་སྦེ་བདུད་ཀྱི་དབང་དུ་འགྱུར་མི་ཙང་ཙ་ར་ཨིན། ལྷག་པར་དུ་འགྲོ་བ་སེམས་ཅན་ཆ་ཁྱབ་ཀྱི་སྲོག་འཕྱོག། དེ་ལས་སེམས་ཅན་འདི་ཚུ་ལྟོ་སྦེ་ཟ། རྣམ་སྨིན་གྱིས་ངན་སོང་ལུ་འཁྱིད་མི་ཆ་ཁྱབ་འདི་ཨ་ཕ་ལྷོ་ནུབ་རྔ་ཡབ་གླིང་ཕྲན་ཟེར་མི་ནང་ལུ་ཡོདཔ་ཨིན། ཏེ་ཨ་ནི་འདི་ནང་ལུ་ཏེ་ག་ཡོདཔ་སྨོ་ཟེར་བ་ཅིན་སྲིན་པོ་ཆ་ཁྱབ་ཡོདཔ་ཨིན། ད་ཁོང་ཆ་ཁྱབ་ཏེ་གྲུབ་ཐོབ་ག་གིས་ཡང་བཏུལ་མི་ཚུགས། ཏེ་པདྨ་འབྱུང་གནས་ཏེ་ང་འབད་བ་ཅིན་ང་གིས་བཏུལ་ཚུགས། པདྨ་འབྱུང་གནས་ངེ་གི་ལུས་འདི་རྡོ་རྗེ་གི་སྐུ་སྦེ་འགྱོ་སྟེ་གི་སྦེ་ཡོ་ག་ཚེ་ཡི་རིག་འཛིན་ཡང་ཐོབ་ཅི། པདྨ་འབྱུང་གནས་ངེ་གི་ངག་འདི་སྔགས་ཀྱི་གྲུབ་པ་ཐོབ་སྟེ་གི་སྦེ་མཐུ་དང་ནུས་པའི་ཡོན་ཏན་ཕུན་སུམ་ཚོགས་ཏོག་ཏོ་སྦེ་པདྨ་འབྱུང་གནས་ངེ་གི་ངག་ལུ་ཡོདཔ་ཨིན། པདྨ་འབྱུང་གནས་ངེ་གི་ཡིད་འདི་དུས་གསུམ་གྱི་སངས་རྒྱས་འདི་ཚུ་ག་ར་གི་དགོངས་པ་འདི་ཡང་ང་གིས་རྟོགས་ཚར་ཡི། པདྨ་འབྱུང་གནས་ང་དོན་དག་ལུ་འབད་བ་ཅིན་གཉིས་མེད་ཀྱི་ཡེ་ཤེས་ཀྱི་དོན་འདི་ང་གིས་མངོན་དུ་གྱུར་ཚར་ཡི། ད་ལྟོ་འགྲོ་བ་སེམས་ཅན་ཆ་ཁྱབ་ལུ་ཏེ་མི་འཇིགས་པ་གི་སྦྱིན་པ་འདི་གི་སྦྱིན་པ་ལུ་དབྱེ་བ་ཡོད་སྨོ་ཤིག་ལགས། ཟང་ཟིང་གི་སྦྱིན་པ། ཟང་ཟིང་ནོར་གྱི་སྦྱིན་པ། མི་འཇིགས་སྐྱབས་ཀྱི་སྦྱིན་པ། དམ་པའི་ཆོས་ཀྱི་སྦྱིན་པ་ཟེར། ད་ལྟོ་པདྨ་འབྱུང་གནས་ང་གིས་ཏེ་མི་འཇིགས་པ་གི་སྦྱིན་པ་གི་ཐོག་ལས་སྦེ་འགྲོ་བ་སེམས་ཅན་ཆ་ཁྱབ་བདག་འཛིན་འཐབ་ནི་གི་དོན་ལུ་ལྷོ་ནུབ་སྲིན་པོའི་གི་ཡུལ་ལུ་སྲིན་པོ་ཆ་ཁྱབ་བཏུལ་བར་འགྱོ་ནི་ཨིན། དེ་མེན་པ་ཅིན་ཏེ་ལྷོ་འཛམ་བུ་གླིང་གི་སེམས་ཅན་བྱང་སྒྲ་མི་སྙན་ནུབ་བ་ལང་སྤྱོད་ལ་སོགས་པའི་གི་སེམས་ཅན་འདི་ཚུ་ག་ར་སྲིན་པོ་ཆ་ཁྱབ་ཀྱིས་བཟའ་ཚར་འོང་། དེ་འབདཝ་ལས་འགྲོ་བ་དྲུག་གི་སེམས་ཅན་འདི་ཚུ་ག་ར་འགྲོ་ནི་མེད་པའི་གི་སྦྱིན་པ་འདི་པདྨ་འབྱུང་གནས་ང་གིས་བྱིན་ནི་ཨིན། དེ་འབདཝ་ལས་པདྨ་འབྱུང་གནས་ང་ལྷོ་ནུབ་སྲིན་པོའི་ཡུལ་ལུ་སྲིན་པོ་ཆ་ཁྱབ་བཏུལ་བར་འགྱོ་དོ་འགྱོ་ནི་ཨིན། པདྨ་འབྱུང་གནས་ང་གིས་སྙིང་རྗེ་བྱང་ཆུབ་ཀྱི་སེམས་ཀྱི་ཐོག་ལས་སྦེ་ཤ་ཟ་སྲིན་པོ་ཆ་ཁྱབ་ཐབས་དང་གནས་སྐབས་ཀྱིས་སྦེ་བཏུལ་ཏེ་གི་སྦེ་དམ་པའི་ཆོས་ཀྱི་གྲལ་ལུ་བཀོད་ནི་ཨིན། ག་ར་སངས་རྒྱས་ཀྱི་ཞིང་ཁམས་ལུ་ཏེ་གནས་སྐབས་ཀྱི་ཕན་པ་དང་མཐར་ཐུག་གི་བདེ་བ་གཉིས་ལུ་ཏེ་པདྨ་འབྱུང་གནས་ང་གིས་སྲིན་པོ་ཆ་ཁྱབ་འདི་བཀོད་ནི་ཨིན། དེ་འབདཝ་ལས་པདྨ་འབྱུང་གནས་ང་ནུབ་སྲིན་པོའི་ཡུལ་ལུ་འགྱོ་ནི། ཁྱེད་བོད་ཀྱི་རྗེ་འབངས་དང་བུ་སློབ་ཆ་ཁྱབ་ཁྱེད་ར་ཆ་ཁྱབ་བཞུགས་ཚུགས་པ་ཅིན་ཡུན་རིངམོ་སྦེ་སྐུ་ཁམས་འདི་ཁྱེད་ར་ཆ་ཁྱབ་ཀྱིས་བཞག་ཚུགས་པ་ཅིན་དགའ་ཏོག་ཏོ་སྦེ་བཞག་ཞིནམ་ལས་བཞུགས་ད། ང་པདྨ་འབྱུང་གནས་འདི་ད་སྐྱེ་ནི་ཡང་མེད་ཤི་ནི་ཡང་མེད་པའི་གི་སྐུ་ཐོབ་ཚར་ཡི། པདྨ་འབྱུང་གནས་ང་འདས་གྲོངས་མེད་པའི་ཏེ་གཟུགས་སྤངས་ཏེ་གི་སྦེ་སེམས་སོ་སོ་ཁ་ལུ་འགྱོ་དགོ་ལོ་ཟེར་བའི་གི་འཕོ་འགྱུར་ཡང་པདྨ་འབྱུང་གནས་ང་ལུ་མེད། འབྱུང་བ་བཞི་ས་ཆུ་མེ་རླུང་། འབྱུང་བ་བཞི་འདི་ང་བཅས་ར་གི་ལུས་ལུ་ཚང་སྟེ་ཡོད་པས། འབྱུང་བ་བཞི་འདི་ལུས་ལུ་དབང་ཐོབ་ལས་བརྟེན་ཏེ་གི་སྦེ་པདྨ་འབྱུང་གནས་ང་ན་ནི་ལོ་ཚ་ནི་ལོ་རྐྱེན་གྱིས་ན་མི་ལོ་ཟེར་ལ་སོགས་པའི་གི་ཏེ་མི་བདེ་བའི་རྐྱེན་གྱི་སྡུག་བསྔལ་ག་ནི་ཡང་པདྨ་འབྱུང་གནས་ང་ལུ་མ་པ་ལས་ར་མེད། པདྨ་འབྱུང་གནས་ང་བྱམས་པ་དང་སྙིང་རྗེ་དང་བྱམས་པ་ཟེར་མི་སེམས་ཅན་འདི་ཚུ་བདེ་ཏོག་ཏོ་སྦེ་སྡོད་བཅུག་ཟེར་མི་འདི་བྱམས་པ་ཨིན། སེམས་ཅན་འདི་ཚུ་སྡུག་བསྔལ་ལས་སྒྲོལ་བཅུག་ཟེར་མི་འདི་སྙིང་རྗེ་ཨིན། པདྨ་འབྱུང་གནས་ང་བྱམས་པའི་སེམས་དང་སྙིང་རྗེ་གི་སེམས་གཉིས་ཏེ་ཁ་ལས་སླབ་ཙམ་ཅིག་མེན་པར་ཧིང་དྭངས་པའི་དཀྱིལ་ལས་ར་མནོ་སྟེ་གི་སྦེ་འདི་ཡང་མངོན་དུ་གྱུརཝ་ལས་འགྲོ་བ་སེམས་ཅན་ཆ་ཁྱབ་ཀྱི་དོན་ག་ཅི་བཟུམ་ཅིག་འབད་དགོ་ས་ཅི་རུང་པདྨ་འབྱུང་གནས་ང་ཏེ་ད་ད་རིས་འབད་མི་ཚུགས་པས། ད་རིས་གཟུགས་མེད་དེ། ད་རིས་འབད་དགོཔ་ཅིག་ཡང་མ་མནོ་ཟེར་བོ་རིང་ཐོན་ནི་ཟེར་ཡང་པདྨ་འབྱུང་གནས་ང་ལུ་མེད་ཟེར་ཨིན་པས། པདྨ་འབྱུང་གནས་ང་ས་དང་རླུང་སེམས་ཨ་ནི་གསུམ་ལུ་དབང་ཐོབ་ལས་བརྟེན་ཏེ་གི་སྦེ་ཞི་བའི་ལས་དྲག་པོའི་ལས་དབང་གི་ལས་རྒྱས་པའི་ལས་ཟེར། ཞི་བའི་ལས་ཟེར་མི་འདི་རྒྱལ་ཁམས་ནང་ལུ་སྟབས་མ་བདེཝ་ཐོན། ང་བཅས་ར་ཆ་ཁྱབ་མི་ནང་ལུ་ཚང་ཚིག་བཏང་ཐོན། ན་ནི་ཐོན། ཆར་ཆུ་དུས་སུ་མ་འབབ། ལོ་ཕྱུགས་རྟག་ཏུ་མ་ལེགས། མི་ལུ་མི་གི་ན་ཚ། དུད་འགྲོ་ལུ་དུད་འགྲོ་གི་ན་ཚ། སྟབས་མ་བདེཝ་ལེ་ཤ་ཅིག་ག་ཅི་བཟུམ་ཅིག་ར་ཐོན་ས་ཅི་རུང་ཨ་ནི་ཞི་བའི་ལས་འདི་ཡོད་པ་ཞི་བའི་ལས་འདི་རང་ལུ་ཡོད་པ་ཅིན་ཏེ་ཨ་ནི་ཞི་བའི་ལས་ཀྱི་ཐོག་ལས་སྦེ་ག་ཅི་ར་ཡོད་ས་ཅི་རུང་མར་ཞི་བཏང་ཚུགས་ཟེར། རྒྱས་པའི་ལས་ཟེར་མི་འདི་ང་བཅས་ར་ཚེ་ཆ་ཁྱབ་གོང་ལས་གོང་འཕེལ་དུ་བཏང་ནི། རྒྱུ་ནོར་ལོངས་སྤྱོད་ཆ་ཁྱབ་གོང་ནས་གོང་འཕེལ་དུ་བཏང་ནི། དེ་ལས་རྒྱལ་ཁབ་ནང་ལུ་ཞི་བདེ་གོང་ལས་གོང་འཕེལ་དུ་བཏང་ནི། འདི་ལུ་ ཏེ་རྒྱས་པའི་ལས་ཟེར་སླབ་ཨིན། དབང་གི་ལས་ཟེར་མི་འདི་ག་ར་ཏེ་རང་གི་མངའ་འོག་ལུ་བསྡུ་ནི་འདི་ལུ་རང་གི་འོག་ལུ་བཙུགས་ནི་འདི་ལུ་ཏེ་དབང་གི་ལས་ཟེར་སླབ་ཨིན། དྲག་པོའི་ལས་ཟེར་མི་འདི་ཏེ་སངས་རྒྱས་ཀྱི་བསྟན་པ་ལུ་གནོད་པའི་གི་དགྲ་འཇམ་ཅིག་ག་ཅི་བཟུམ་ཅིག་ར་ཨིན་ཟེར་ཅི་རུང་ཏེ་བཏུལ་ཚུགས་མི་འདི་ལུ་ཏེ་དྲག་པོའི་ལས་ཟེར་སླབ་ཨིན། པདྨ་འབྱུང་གནས་ང་ས་རླུང་སེམས། ཨ་ནི་ས་རླུང་སེམས་ལུ་གསུམ་འདི་ལུ་དབང་ཐོབ་ལས་ཏེ་པདྨ་འབྱུང་གནས་ང་ལུ་ཕྲིན་ལས་བཞི་ཡང་རྫོགས་ཏེ་གི་སྦེ་ཡོད། དེ་འབདཝ་ལས་བརྟེན་ཏེ་གི་སྦེ་པདྨ་འབྱུང་གནས་ང་ཞི་བའི་གི་ལས་འབད་དགོ་ཟེར་ཅི་རུང་རྒྱས་པའི་གི་ལས་འབད་དགོ་ཟེར་ཅི་རུང་དེ་ལས་དབང་གི་ལས་འབད་དགོ་ཟེར་ཅི་རུང་དྲག་པོའི་གི་ལས་འབད་ཟེར་ཅི་རུང་ཏེ་པདྨ་འབྱུང་གནས་ང་ལུ་ཐོགས་ཤ་ཅིག་ག་ནི་ཡང་མེད། ག་ཅི་ར་འབད་དགོ་ཟེར་ཅི་རུང་ང་འབད་ཚུགས། ད་འདི་ནང་ལུ་བཞུགས་མི་ཁྱེད་བོད་ཀྱི་རྗེ་འབངས་དང་བུ་སློབ་ཆ་ཁྱབ་ཁྱེད་ར་པདྨ་འབྱུང་གནས་ང་ལུ་དད་པ་དང་མོས་གུས་བསྐྱེད་དེ་གི་སྦེ་པདྨ་འབྱུང་གནས་ང་ལུ་གསོལཝ་བཏབ་པ་ཅིན་ཏེ་པདྨ་འབྱུང་གནས་ང་གིས་ཁྱེད་རྗེས་སུ་བཟུང་། དེ་འབདཝ་ལས་ཁྱེད་ར་ཆ་ཁྱབ་དད་པ་དང་མོས་གུས་བསྐྱེད་དེ་གི་སྦེ་པདྨ་འབྱུང་གནས་ང་ལུ་གསོལ་བ་བཏབ་ཤིག། པདྨ་འབྱུང་གནས་ང་གིས་ཡང་ཐུགས་སྙིང་རྗེ་གི་ལྕགས་ཀྱུ་གིས་ཁྱེད་ཆ་ཁྱབ་རྗེས་སུ་བཟུང་ར་བཟུང་། དད་པ་དང་མོས་གུས་འདི་ཡང་ཏེ་ཁ་ལས་སླབ་ཙམ་ཅིག་མེན་པར་ཞིན་ན་ཧིང་དྭངས་པའི་དཀྱིལ་ལས་ར་པདྨ་འབྱུང་གནས་ང་ལུ་ཏེ་བསྐྱེད་ད། ཏེ་དད་པ་འདི་ཏེ་ཁ་ལས་བཟའ་ཞིན་ན་ཨུབ་ལས་བཏོན་བཏང་དོ་བཟུམ་སྦེ་ཁ་ལས་དད་པ་བསྐྱེད་དེ་གི་སྦེ་ནང་ན་མ་བཞག་ཨུབ་ལས་ཕྱིན་བཏངམ་ད་ཐོན་ཏེ་ད་འགྱོ་དོ་བཟུམ་སྦེ་ཏེ་དད་པ་དང་མོས་གུས་འདི་ཏེ་ཨ་ནི་སྦེ་བཏང་མ་ད་ཟེར། དད་པ་དང་མོས་གུས་འདི་ཏེ་འགྱུར་བ་མེད་པར་བསྐྱེད་ད། ཏེ་པདྨ་འབྱུང་གནས་ང་གིས་རྗེས་སུ་བཟུང་། ཁྱེད་ཀྱིས་དེ་སྦེ་ར་འབད་ཚུགས་པ་ཅིན་པདྨ་འབྱུང་གནས་ང་དང་ནམ་དང་ནམ་ར་འབད་ཟེར་ཅི་རུང་ལོག་ཅི་ལོག་ཅི་ར་ཏེ་མཇལ་ཚུགས་ཟེར་དེ་སྦེ་གསུངས་ཏེ་གི་སྦེ་གུ་རུ་རིན་པོ་ཆེ་བོད་ཀྱི་རྒྱལ་ཁམས་ནང་ལུ་མི་བཞུགས་ནི་ཨིན་པས་ཟེར་བོད་ཀྱི་རྗེ་འབངས་འདི་ཚུ་ག་ར་སྡུག་བསྔལ་གྱིས་ཏེ་ས་ཁ་ལུ་འགྱེལ་སོ་ནུག།